སྐྱོནམ་འདི་བདེ་ཏོག་ཏོ་ཅིག་མིན་ནུག། ད་སློབ་དཔོན་ཚེ་རིང་ཟེར་མི་ཅིག་གིས་ཏེ་ད་ཨ་ནི་ང་བཅས་ཀྱི་ཆོ་ག་བཏང་མི་སྐབས་ལུ་ཏེ་དྲོ་པ་ཏེ་དང་པ་ར་ཏེ་སྐྱབས་འགྲོ་འགོ་བཙུགསཔ་ཅིག་ཕྱག་འཚལ་དགོ། དེ་ལས་སྦེ་སྤྱན་འདྲེན་ནང་ལུ་ཕྱག་འཚལ་དགོ། དེ་ལས་སྨོན་འདུན་སྨོན་མཆོད་རྐྱབ་དགོ་པས། དེ་ལས་ཕྱི་རུ་མར་མཇུག་ལས་བསྐང་གསོ་དང་ད་དེ་ཚུ་ནང་ལུ་སྙན་དར་ཕུལ་དགོ་པས། དེ་ལས་རིམ་པ་བཞིན་དུ་སྦེ་ཏེ་མཇུག་འདི་ཏེ་བསྔོ་བ་ཞུ་སྦེ་མཇུག་བསྡུཝ་མས། ད་ཨ་ནི་འདི་ཚུ་གི་སྐོར་ལས་ཏེ་དྲི་བ་ཅིག་བསྐུལ་གནང་ཟེར་ཞུ་དོ། ད་ཨ་ནི་ང་ར་གིས་ག་ཤེས་གོ་ཤེས་ཅིག་ཞུ་གེ་ལགས། ཏེ་ནཱ་ཏེ་ད་ང་བཅས་ཀྱི་རྗེས་དྲན་གྱི་ཚོགས་པ་འདི་ཏེ་དམ་པའི་ཆོས་ཀྱི་ཏེ་ལས་རིམ་གྱི་ཏེ་ཚོགས་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ཨ་ཙི་ཙི་དེ་ཚུ་ཞུ་དགོཔ་ཁག་ཆེ་ཟེར་ཞུ་ནི་ལགས། ད་དེ་ནང་ལུ་ཞུ་དགོ་མི་གི་དམིགས་ཡུལ་གཙོ་བོ་འདི་ང་བཅས་ར་ཏེ་ད་མི་རང་བཟུམ་ཏེ་གནམ་མེད་ས་མེད་ཤེས་ཡོན་མེད་མི་དང་དེ་ཚུ་གི་འགྲོ་སྟངས་མ་ཤེས་མི་གི་སྐོར་ལས་ཨིན། ཏེ་དེ་ནང་ལུ་བཞུགས་མི་གི་མཁྱེན་ལྡན་འདི་ཚུ་གི་ཆེད་དུ་ལུ་མེན་ཟེར་ཞུ་དོ། ད་དེ་ལས་ད་དང་པ་ར་ང་བཅས་ར་ད་ཁྱིམ་ནང་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་ད་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་གཞན་ཁ་ལུ་མེད་པའི་གི་ལམ་ལུགས་སྲོལ་ཏེ་ལྷག་པར་དུ་ཤར་ཝང་སྤ་གསུམ་ནང་བཟུམ་ཅིག་འབད་བ་ཅིན་ཏེ་བྱཱར་ལུ་བྱཱར་ཆོས་ཟེར། སེར་ཁ་ལུ་སེར་ཆོས་ཟེར། དགུན་ལུ་ལོ་ཆོས་ཟེར། སོ་ཁ་ལུ་སོ་ཆོས་ཟེར། ཏེ་ད་དཔེར་ན་སྤ་རོ་བཟུམ་ཅིག་བཞག་པ་ཅིན་ཏེ་རོགས་སྦྱིན་བདག་འབྱོར་པ་ལྡན་མི་སྟབས་བདེ་ཏོག་ཏོ་ཅིག་ཚུ་གིས་ཏེ་ལོ་གཅིག་ནང་ལུ་ཆོ་ག་ཚར་བཞི་བཏངམ་མས་ལགས། ཏེ་ད་ག་ནི་འབད་མ་ཚུགས་མི་ཅིག་གིས་ཐ་ན་ལུ་ཏེ་ལོ་གཅིག་ལུ་ཏེ་ད་ལོ་ཆོས་ཟེར་ཏེ་ཉིནམ་གཅིག་ཆོས་སྲུང་སྨོན་འདུན་ཅིག་བཤགས་ཏེ་གིས་སྦེ་ཏེ་འབད་མི་འདི་ཏེ་ང་བཅས་ར་གི་ཏེ་ལམ་ལུགས་སྲོལ་ཏེ་ཡར་ལས་མར་ཕམ་བཟང་མི་སྐབས་ལས་ད་ཧ་ལམ་ཏེ་ད་མི་ལོ་ཏེ་400ལང་མ་ལང་ཅིག་གི་ནང་འཁོད་ནང་ལུ་དར་ཏེ་འོང་མི་གི་ལམ་ལུགས་སྲོལ་ཅིག་ཨིན། དེ་བཟུམ་མའི་གི་ལམ་ལུགས་སྲོལ་དེ་ཏེ་ང་བཅས་ར་མི་ཐབ་ཐོབ་ཅིག་གིས་བཟོ་བཞག་བཞགཔ་མེན་པར་ཞིནམ་ད་ཏེ་ད་འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་ཏེ་ཟུང་དུ་འཇུག་པའི་གི་རྣམ་སྤྲུལ་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་ལམ་ལུགས་སྲོལ་ལས་མར་བྱུང་བཞག་བཞགཔ་ཅིག་འབད་ནི་དེ་གིས་དམ་པའི་གི་ཆོས་དང་འབྲེལ་བའི་གི་སྲོལ་བཟང་པོ་ཅིག་རྐྱེན་ལུ་བརྟེན་ནས་ཀྱི་ཚོགས་བསགས་ནི་གི་སྲོལ་བཟང་པོ་ཅིག་ཨིན་པས་ཟེར་ཞུ་དོ། ད་དེ་ཚུ་གི་ལོ་རྒྱུས་གནམ་མེད་ས་མེད་སླབ་ཤེས་ཀྱི་ལགས། ད་ལྟོ་དེ་ནང་གི་དྲི་བ་གི་ལན་ཐད་ཀར་དུ་རྐྱབ་པ་ཅིན་ཏེ་དང་པ་ར་ཏེ་རང་གི་ཁྱིམ་ནང་ལུ་ལོ་མཆོད་བཏང་རུང་རིམ་གྲོ་འབད་རུང་ཏེ་ད་དང་པ་ར་ཡར་འགོ་ལས་ཏེ་ཡར་ཆོ་གཔ་འདི་ཚུ་ཡར་བཞུགས། ཏེ་དེ་ནང་ལུ་ཆོ་ག་འདི་ཚེ་དཔག་མེད་བཏང་རུང་ཕུརཔ་བཏང་རུང་ཏེ་བྱཱར་བཟུམ་ཅིག་འབད་བ་ཅིན་སྒྲོལམ་བཏངམ་མས། དགུན་བཟུམ་ཅིག་འབད་བ་ཅིན་ཚེ་དཔག་མེད་མས་མང་ཆེ་བ། ང་བཅས་ར་སེར་ཆོས་བཟུམ་ཅིག་འབད་བ་ཅིན་ཕུརཔ་བཏངམ་ཨིན་པས། ཏེ་ད་ག་ཅི་ར་བཏང་སྟེ་འབད་ས་ཅི་རུང་ཏེ་དེ་ཚུ་ཆ་མཉམ་ར་ཏེ་ད་གསང་སྔགས་ཀྱི་ཆོས་བླ་ན་མེད་པ་ཏེ་ད་རྐྱེན་དང་བར་ཆད་སེལ་ནི་གི་རྒྱལཔོ། བསམ་དོན་ཡིད་བཞིན་འགྲུབ་པའི་གི་ནོར་བུ། ཚེ་འདི་ཕྱི་གཉིས་ཀྱི་ཏེ་རེ་བ་སྐོང་ནི་གི་དཔག་བསམ་གྱི་ཤིང་བཟུམ་ཅིག་ཨིན་ཟེར་ཞུ་ནི། དེ་ཨིནམ་ལས་བརྟེན་ཏེ་གིས་སྦེ་ཏེ་སྔོན་བྱོན་རྒྱལ་བ་གོངམ་དང་ང་བཅས་ཀྱི་ཕམ་བཟངམ་བཀའ་དྲིན་ཅན་འདི་ཚུ་གིས་ཏེ་རང་གི་ཁྱིམ་ནང་ལུ་དེ་སྦེ་ཏེ་བཏང་ནི་གི་ལུགས་སྲོལ་བཙུགས་བཞག། ཏེ་དེ་བཞག་དོ་བཟུམ་སྦེ་ར་ང་བཅས་ར་ཏེ་ད་ཕ་ལས་བུ་དང་བུ་ལས་ཚ་སྦེ་ཏེ་དེ་གི་སྲོལ་མ་ཉམས་པར་ཏེ་རིམ་པ་བཞིན་དུ་སྦེ་དར་ཞིང་རྒྱས་ཏེ་འོང་། ཏེ་ད་དེ་ལས་བརྟེན་ཏེ་ཏེ་རང་གི་ཁྱིམ་ནང་ལུ་ཏེ་ད་ལོ་མཆོད་བཏང་དོ་སེར་ཆོས་བཏང་དོ་ཟེར་ས་ས་དེ་དེ་སྦེ་ཏེ་ས་ག་ཏེ་ཐག་རིང་ས་ལུ་ཕར་སྡོད་མི་འབད་རུང་ཡང་ཨ་ནི་གི་ཚེ་རང་གི་ཁྱིམ་ནང་ལུ་ལྷོད་སྦེ་འོང་། ད་ཨ་ནི་སྦེ་འབད་མི་འདི་ལུགས་སྲོལ་ལེགས་ཤོམ་ཅིག་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ཏེ་དྲོ་པ་ང་བཅས་ར་སྐྱབས་འགྲོ་ཡར་ལས་མར་རོགས་ཚོགས་འགོཔ་འདི་གིས་འགོ་བཀལ་ཏེ་གིས་སྦེ་ཏེ་ད་འགོ་སྐྱབས་འགྲོ་གི་མཇུག་འགོ་བཙུགས་མཇུག་བཀྲ་ཤིས་སྨོན་ལམ་གྱིས་བསྡུ་དགོ། ད་ཨ་ནི་འབདཝ་ད་དང་པ་ཡར་ལས་ཏེ་སྐྱབས་འགྲོ་བཏང་སྐྱབས་འགྲོ་འགོ་བཙུགསཔ་ཅིག་ར་དེ་ལས་ཏེ་སྦྱིན་བདག་འདི་ཏེ་ཕྱག་འཚལ་བར་འགྱོཝ་ཨིན་པས། ད་ཨ་ནི་གི་སྐབས་འདི་ལུ་ང་བཅས་ར་ཏེ་འབྲུག་པ་བཀའ་བརྒྱུད་པའི་ལུགས་ལུ་སྐྱབས་འགྲོ་འདི་སྐྱབས་འགྲོ་ཏེ་མ་ནམ་བཞི་སྐོར་ཟེར། ཏེ་གཙོ་བོ་འདི་ང་བཅས་ར་གསང་སྔགས་རྡོ་རྗེ་ཐེག་པའི་གི་ཆོས་ནང་ལུ་ཏེ་ཆ་མཉམ་གྱི་རྩ་བ་བླ་མ་འབད་ནི་འདི་གིས་ཏེ་འགོ་འདི་སྐྱབས་འགྲོ་ཏེ་བླ་མའི་གི་སྐུ་བསྟོད་ཏེ་མ་ནམ་བཞི་སྐོར་ལས་འགོ་བཙུགསཔ་ཨིན་ལགས། དང་པ་ར་བླ་མ་ཆོས་སྐུ། བླ་མ་ལོངས་སྐུ། བླ་མ་སྤྲུལ་སྐུ། བླ་མ་ངོ་བོ་ཉིད་སྐུ་སྦེ་འབད་ཞིནམ་ལས་ད་ཨ་ནི་བཞི་ལས་འགོ་བཙུགསཔ་ད་ལུ་ཏེ་རང་གི་ཏེ་ད་ཚོགས་འགོཔ་འདི་ལུ་ཕྱག་ཕུ་གསུམ་འཚལ། མཆོད་ཤོག་གི་མགུ་འཇིམ་གུ་ཕྱག་གསུམ་འཚལ་མི་འདི་གིས་ཏེ་དྲོ་པ་རང་གི་ཏེ་ད་ལོ་གཅིག་གི་ལོ་མཆོད་ཨིན་རུང་རིམ་གྲོ་ཨིན་རུང་རང་གི་ཏེ་ད་འབྱོར་པ་ག་ཡོད་བསྟན་ཏེ་གིས་སྦེ་ཏེ་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་སླབ་དོ་བཟུམ་སྦེ་ཏེ་ད་བསགས་པའི་གི་ཕུད་རྙེད་པའི་གི་བཅུད་ཟེར་ཏེ་གཅིག་ཁར་བསྡུ་སྟེ་གིས་སྦེ་ཏེ་དེ་ནང་ལུ་ཏེ་ད་མཆོད་བཤམ་ནང་ལུ་ཏེ་ཅ་ལ་སྒྲིག། མཆོདཔ་འདི་ཚུ་སྒྲིག། གཏོརམ་འདི་ཚུ་བཞེངས་ཏེ་གིས་སྦེ་ཏེ་འགོ་བཙུགསཔ་ཨིན་པས། ད་ཨ་ནཱ་ལུ་ཏེ་ད་སངས་རྒྱས་ཐམས་ཅད་ཀྱི་ཏེ་རང་གཟུགས་ཏེ་རང་གི་དྲིན་ཅན་རྩ་བའི་བླ་མ་གིས་དབུ་གཙོས་པའི་ཏེ་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་ངོ་བོ་ཉིད་སྐུ་དང་བཅས་པ་ལུ་རང་གིས་སྐྱབས་འཚོལ་བའི་གི་ཚུལ་བཟུམ་ཅིག་སྦེ་ཏེ་དྲོ་པ་འགོ་བཙུགས་ད་གི་ཕྱག་འདི་དེ་ཨིན་པས་ཟེར་ཞུ་དོ། ད་དེ་ལས་གཉིས་པ་འདི་སྤྱན་འདྲེན་གྱི་ཕྱག་ཟེར་བ་ལས་ཏེ་ད་མཆོད་བཤམ་འདི་གིས་བརྡ་འབདཝ་མས་སྨོ། ཝའི་ཝའི་ད་འབདན་སྤྱན་འདྲེན་རན་དོ་སྨ་རེ་ཟེར། ད་ཨ་ནི་སྤྱན་འདྲེན་གྱི་ཕྱག་འདི་ལུ་ཡང་ཏེ་ད་རུང་ཁྱིམ་ནང་གི་སྦྱིན་བདག་ ཏེ་ད་བཟའ་དཔོན་ཨིན་རུང་ནང་གི་ཨམ་ཨིན་རུང་སྦྱིན་བདག་གཙོ་བོ་ག་ཨིན་མི་འདི་ཏེ་ཨ་ནི་གིས་རབ་བྱུང་པ་ཅིན་ཏེ་གོ་ལ་ཡང་གསརཔ་གྱོན། ཏེ་གཟུགས་ཁ་ལུ་ཏེ་ད་དྲི་མ་དང་དེ་ཚུ་མེད་པར་སྦེ་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་དེ་ནང་ལུ་ཏེ་ད་མགྲོན་བཞི་རང་གི་ཁྱིམ་ནང་ལུ་སྤྱན་འདྲེན་ཞུཝ་མས་པ་ཏེ། ཡར་དཀོན་མཆོག་སྲི་ཞུ་གི་མགྲོན། མགོན་པོ་ཡོན་ཏན་གྱི་མགྲོན། དེ་ལས་རིགས་དྲུག་སྙིང་རྗེ་གི་མགྲོན། དེ་ལས་ལན་ཆགས་ཤ་འཁོན་གྱི་མགྲོན་ཟེར་ཡར་དྲོ་པ་ལྷ་བསང་བཏང་མི་གུ་ལས་མགྲོན་བཞི་སྤྱན་འདྲེན་མི། ཏེ་མགྲོན་བཞི་སྤྱན་འདྲེནམ་ད་ལུ་ཏེ་གཙོ་བོ་སྦྱིན་བདག་འདི་རང་ཨིན་མས། ཏེ་རང་སྦྱིན་བདག་རང་འདི་ཨ་ཙི་ཙི་ཏེ་གཟུགས་འབད་རུང་ཧིང་སངས་ས་སྦེ་འཁྱུ་འཁྱུ་ནངས་པ་ཆོ་ག་སོངམ་ད་ད་ལས་ར་ཏེ་དྲོ་པ་གོ་ལ་འབད་ས་ཅིག་རུང་ཏེ་ཨ་ཙི་ཙི་ཏེ་ད་གནམ་མེད་ས་མེད་གསརཔ་མེད་རུང་ཧིང་སངས་ས་ཅིག་གྱོན། ཏེ་ཕོ་རྒྱས་འབདན་བཀབ་ནི་བཀབ། ཨམ་སྲུ་འབད་ནི་རག་ཅུ་བཀབ་སྟེ་གི་ཕྱག་འདི་ཨ་ནི་སྦེ་འཚལ་དགོ་ནི་མས་ལགས། ཏེ་ད་རེས་ནངས་པ་ཏེ་དེ་གི་ལུགས་སྲོལ་འདི་ཧ་ལམ་ཉམས་སུ་ཅིག་འགྱོ་དེས། ཏེ་ཁྱིམ་ནང་གི་ཏེ་སྦྱིན་བདག་འབད་རུང་གཟུགས་ཁ་ལུ་གོ་དང་དེམ་ཚད་གྱོན་ནི་མེད། ཏེ་ཨ་ནི་སྦེ་འབད་ནང་གི་ཨམ་འབད་ས་ཅིག་རུང་འོག་ལས་ཕར་པགས་ཀྱི་ཅིག་རྐྱབ་སྦེ་སྡོད་འབད་ཞིནམ་ལས་ཕྱག་འཚལ་ཤོག་ཟེརཝ་ཅིག་དེ་ལས་ཕར་འགྱོ། དེ་ལས་ཏེ་གཟུགས་ཁ་ལུ་བཀབ་ནི་བཀབ་ནི་མེད་པར་ཕྱག་འཚལ་བའི་སྒོ་ལས་ཏེ་རང་གིས་བསགས་བསགས་སྡོད་སྡོདཔ་སྦེ་ཏེ་རྒྱུ་གི་སྒོ་ནས་སྒྲུབ་བཞག་པའི་གི་ཉོ་ཚོང་མང་ཉུང་ཅིག་རྐྱབ་ད་ལུ་ཏེ་ཕར་མཆོད་བཤམ་ནང་ལུ་ཕྱག་འཚལ་ནི་ཅིག་ཏེ་ང་འབད་བ་ཅིན་ཏེ་གཟུགས་ཁ་ལུ་གོ་ལ་ཅིག་ཨོ་ཏོག་ཏོ་སྦེ་གྱོན། ཏེ་གུས་ཞབས་པའི་སྒོ་ལས་སྦེ་འཚལ་ད་པ་ཅིན་ཨ་ཙི་ཙི་ཏེ་ལེགས་ཤོམ་འོང་ནི་མས་མནོཝ་མས་ལགས། ད་དེ་ཞོར་ཁར་སྦེ་ཞུ་དཔ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་སྦྱིན་བདག་འདི་གིས་བཀབ་ནི་བཀབ་སྦེ་སྤྱན་འདྲེན་ཟེར་བ་ལས་ཏེ་ད་དེ་ཚེ་ཉིནམ་གཅིག་གི་ཆོ་ག་འདི་མགོན་པོ་ཚེ་དཔག་མེད་འབད་བ་ཅིན་མགོན་པོ་ཚེ་དཔག་མེད་ཀྱི་ལྷ་ཚོགས་འཁོར་དང་བཅས་པ་འདི་ཏེ་ཚོགས་འགོཔ་འདི་གི་ཡར་ལས་མར་དམིགས་པ་བསྐྱེད་དེ་གི་སྦེ་སྤྱན་འདྲེན་འོང་མས་ལགས། ཏེ་དེ་ནང་ལུ་ཆོ་ག་ཆ་མཉམ་གྱིས་ཏེ་དམིགས་པ་གསལ་མ་ཚུགས་རུང་ཏེ་ད་གཙོ་བོ་ཡང་ཚོགས་འགོཔ་ལེགས་ཤོམ་ཅིག་འཚོལ་དགོ་ཟེར་མི་འདི་ཏེ་ཚོགས་འགོཔ་འདི་ཨ་ནི་བཟུམ་གྱི་ལཱ་འབད་དགོ་ནི་གི་དོན་དག་ལས་ཨིན་མས་པ། ཚོགས་འགོཔ་འདི་ཏེ་གསུང་སྐད་ལེན་ནི་རྐྱངམ་ཅིག་དང་ཟུར་གྱིས་ཟ་ནི་རྐྱངམ་ཅིག་གི་དོན་དག་ལས་མེན་པར་ཞིནམ་ད་ཚོགས་འགོཔ་འདི་ཏེ་དྲོ་པ་ཡར་ཏེ་ད་མགུ་མ་ནམ་མཁའ་དང་ཟེར་འགོ་བཙུགས་པའི་སྒང་ལས་ར་དང་པ་ར་སྐྱབས་འགྲོ་གི་ཚོགས་ཞིང་གསལ་ཚུགས་མི་ཅིག། དེ་ལས་མར་སེམས་བསྐྱེད་ཏེ་ད་སྦྱོར་བ་སེམས་བསྐྱེད་དམ་པ་གིས་རྩིས་ཟིན་ཚུགས་མི་ཅིག། དེ་ལས་ལྷག་པའི་གི་ལྷ་ཆོ་ག་ག་ཅི་བཏང་སྟེ་འབད་ས་ཅིག་རུང་ཏེ་ཡར་ལས་མར་ལྷ་ཡི་གི་བསྐྱེད་རིམ་འདི་ཚུ་ཏེ་རིམ་པ་བཞིན་དུ་སྦེ་གསལ། མར་སྤྱན་འདྲེན་གུ་ལྷོད་པའི་སྒང་ལས་ཏེ་ཕར་ལས་ཚུར་ཏེ་ད་ག་ཅི་ལོ་མགོན་པོ་ཚེ་དཔག་མེད་བཟུམ་ཅིག་འབད་བ་ཅིན་ཏེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ལས་ཚུར་སྦེ་ཏེ་མགོན་པོ་ཚེ་དཔག་མེད་པའི་གི་ལྷ་ཚོགས་འཁོར་དང་བཅས་པ་ཆ་མཉམ་ར་ཏེ་མདུན་གྱི་ནམ་མཁའ་ལུ་ཚུར་སྦེ་སྤྱན་དྲངས་ཏེ་གི་སྦེ་ད་ལྟོ་སྦྱིན་པའི་བདག་པོའི་གི་ཁང་བཟང་འདི་ནང་ལུ་ཞུ་ནི། ད་ཨ་ནི་སྦྱིན་པའི་བདག་པོའི་གི་ཁང་བཟང་འདི་ཏེ་རོགས་ཚོགས་འགོཔ་འདི་གིས་ཏེ་གཞལ་ཡས་ཁང་སྦེ་སྤྲུལ་ཏེ་གི་སྦེ་སྡོདཔ་མས། ཏེ་ང་བཅས་ར་གིས་འབད་ས་ཏེ་ང་བཅས་ར་གི་ཁྱིམ་ཏེ་ར་ཁ་རོ་ཁོ་ཅིག་སྦེ་མཐོང་སྟེ་སྡོདཔ་མས། ཏེ་རོགས་དེ་ནང་ལུ་ཏེ་ཚོགས་འགོཔ་དམིགས་པ་དང་ལྡན་པའི་ཏེ་ཉམས་ལེན་དང་ལྡན་མི་བསྐྱེད་རྫོགས་དང་ལྡན་མི་ཅིག་འབད་བ་ཅིན་ང་བཅས་ཀྱི་ཐ་མལ་པའི་གི་ཁྱིམ་འདི་མེན་པར་ཞིནམ་ད་ཏེ་ལྷ་ཡི་གི་གཞལ་ཡས་ཁང་ནུབ་ཕྱོགས་བདེ་བ་ཅན་གྱི་ཏེ་ད་ས་གཞི་ཐམས་ཅད་ནུབ་ཕྱོགས་བདེ་བ་ཅན་གྱི་ས་གཞི་དེ་ནང་ལུ་ཕོ་བྲང་རིན་པོ་ཆེ་སྣ་ལྔ་ལས་གྲུབ་པ་ད་ཨ་ནི་སྦེ་གསལ་ཏེ་གི་བཏབ་བཞག་འོང་། ད་ཨ་ནཱ་ལུ་ཏེ་མགོན་པོ་ཚེ་དཔག་མེད་འཁོར་དང་བཅས་པ་བྱོན་མི་སྒང་ལས་ཏེ་སྦྱིན་བདག་འདི་ཚུར་འབོ་མི་འདི་མགོན་ངོ་མ་འདི་མགོན་པོ་ཚེ་དཔག་མེད་མས་པ་ཏེ་སྨོ། མགོན་པོ་ཚེ་དཔག་མེད་ཀྱི་ལྷ་ཚོགས་འཁོར་དང་བཅས་པ། ད་ཨ་ནི་ཚུར་སྤྱན་འདྲེན་ཞུཝ་ད་ལུ་ཏེ་སྦྱིན་བདག་གི་ཕྱག་དབང་ཐོབ་མི་གི་ཚུལ་ཨིན་པས་ལགས། ཏེ་སྦྱིན་བདག་གི་ཕྱག་དབང་ཐོབ་མི་གི་ཚུལ་བཟུམ་ཅིག་སྦེ་ཏེ་དང་པ་ཡར་བླ་མ་ལུ་ཕྱག་གསུམ་འཚལ་དགོ་མི་འདི་གཙོ་བོ་རྡོ་རྗེ་འཛིན་པ་སྟེ་ཟེར། ཏེ་རྡོ་རྗེ་འཛིན་པ་འདི་གི་ཕྱག་ལུ་ཨིན། དེ་ཚེ་ཉིནམ་གཅིག་ཡར་བསྐྱལ་ནི་ཨིན་ན་མར་བཏང་ནི་ཨིན་ན་ཆོ་ག་འདི་ཏེ་ད་དཀར་པོ་གི་དགེ་བ་སྦེ་འབད་ནི་ཨིན་ན་ནག་པོ་གི་སྡིག་པ་སྦེ་བཏང་ནི་ཨིན་ན་འདི་ཏེ་ཚོགས་འགོ་པའི་ཕྱག་ལུ་འདུག། ལྡེ་མིག་བཟུམ་འདི་ཚོགས་འགོ་འབད་ཏེ་འབད་ནི་འདི་གིས་ཏེ་ད་གཙོ་བོ་འདི་ང་བཅས་ར་གིས་ཏེ་ཚོགས་འགོ་ལུ་ཕྱག་གསུམ་འཚལ་ཅིག། ལྷག་པར་དུ་ང་བཅས་ར་གསང་སྔགས་ཀྱི་ལུགས་ལས་ཏེ་ཐམས་ཅད་ཀྱི་རྩ་བ་འདི་བླ་མ་འབད་ནི་འདི་གིས་ཏེ་ཕྱག་དང་པ་བླ་མ་ལུ་འཚལ་དགོ་མི་ཁུངས་ལེ་ཤ་ཡོད། ད་དེ་ཚུ་ལོ་རྒྱུས་སླབ་དགོཔ་མིན་འདུག། ཏེ་ཨ་ནི་སྦེ་འབད་ཏེ་གཉིས་པ་འདི་མར་མཆོད་བཤམ་ལུ་ཕྱག་འཚལ་མི་འདི་ཕྱག་དབང་རྒྱག་པའི་ཚུལ་ཨིན་པས་ལགས། ཕར་ལས་ཚུར་རང་གི་ཁྱིམ་ནང་ལུ་ཏེ་མགོན་པོ་ཚེ་དཔག་མེད་འཁོར་དང་བཅས་པ་ཆ་མཉམ་ར་ཚུར་གདན་འདྲེན་ཞུ་སྟེ་གི་སྦེ་ཏེ་ཨ་ནཱ་ལུ་སྦྱིན་བདག་འདི་ཕྱག་དབང་ཐོན། ད་ད་རིས་ང་གིས་ཁྱེད་ནཱ་གདན་འདྲེན་ཞུཝ་ཨིན་ཟེར། ད་ང་ར་གི་དངོས་སུ་འབྱོར་ཡི་གི་མཆོད་པ་གནམ་མེད་ས་མེད་ཕུལ་ནི་མེད་དེ་འབད་ས་ཅིག་རུང་ཏེ་དེ་ནང་ལུ་གཙོ་བོ་རྡོ་རྗེ་འཛིན་པ་ཚོགས་འགོ་འདི་གིས་དབུ་གཙོས་པའི་གི་ཏེ་དགེ་སློང་དགེ་འདུན་གྱི་སྡེ་དང་བཅས་པ་ཞུ་སྟེ་གི་སྦེ་ནཱ་ལས་ཡར་གསང་སྔགས་ཟབ་མོའི་གི་དཀྱིལ་འཁོར་ཞལ་ཕྱེ་སྟེ་གི་སྦེ་ཏེ་ཆོ་ག་འདི་ཚུ་བཏངམ་ད་ལུ་ཏེ་ད་མར་ལས་ཡར་ཡིད་ཀྱིས་སྤྲུལ་པའི་མཆོད་པ་ཏིང་ངེ་འཛིན་གྱི་མཆོད་པ་འདི་ཚུ་དཔག་ཏུ་མེད་པ་སྦེ་ཕུལ་དོ་ཟེར། ཏེ་རང་གིས་ཨ་ནི་སྦེ་མནོ་བསམ་བཏང་། ད་ཨ་ནི་སྦེ་དེ་ལས་ཏེ་སྤྱན་འདྲེན་འདི་དེ་ཨིན་མས། ད་དེ་ལས་ཏེ་མར་མཆོད་གསོལ་འགོ་བཙུགས་པའི་སྒང་ལས་ཏེ་མཆོད་གསོལ་གྱི་ཏེ་སྨིན་སྒྲུབ་སྨན་མཆོད་རྐྱབ་ཤོག་ཟེར་མཆོད་གསོལ་གྱི་མཆོད་པའི་གུ་ལས་མར་ལྷོད་པའི་སྒང་ལས་ཏེ་མཆོད་བཤམ་གྱིས་འབོ་འོང་ལགས། ད་ཨ་ནི་མཆོད་གསོལ་འདི་རང་གི་ཕ་མེས་རྒྱུད་ཀྱི་ཡར་ལས་མར་བརྟེན་ནས་འོང་མི་གི་ཏེ་ད་མཆོད་གསོལ་ལུ་རིམ་པ་ལེ་ཤ་ཡོད། ཏེ་ཨིན་དེ་འབད་ས་ཅིག་རུང་རང་གི་སྔོན་བྱོན་གྱི་ཕམ་ཏེ་ཡར་ལས་མར་མི་རབས་མང་པོ་ཅིག་གིས་ཏེ་གུ་ལས་མར་བརྟེན་ནས་འོང་མི་གི་ཏེ་ད་མཆོད་གསོལ་འདི་ཚུ་ཨིན་མས། ཨ་ནི་འདི་ཚུ་ལུ་སྨིན་སྒྲུབ་སྨིན་སྒྲུབ་ཟེར་བ་ཅིན་དེ་ལས་ཨ་ནི་ཏིང་ནང་འབད་ས་ཅིག་རུང་སྨིན་སྒྲུབ་སྨིན་ཕོར་ཡོདཔ་སྨོ། དེ་ནང་ལུ་བླུགས་བཞག་མི་གི་ཆུམ་འདི་ལུ་སྨིན་སྒྲུབ་ཟེར་སླབ་ཨིན། སྨན་བཅོས་ཟེར་བ་ད་ལུ་ཨ་ནི་གི་གཉན་ཁ་ཡར་བཅོས་དགོ་པས་པ། ད་སྨིན་སྒྲུབ་སྨིན་ཕོར་འདི་ཏེ་ང་བཅས་ར་ཏེ་ད་དེ་རབ་བྱུང་པ་ཅིན་ཏེ་སྨིན་སྒྲུབ་སྨན་བཅོས་རྐྱབ་པར་འགྱོ་བའི་སྒང་ལས་ལགཔ་འཁྱུ་འཁྱུ། ཏེ་གཟུགས་ཁ་ལུ་ཏེ་ད་ཅི་བཟུམ་སྦེ་ར་ཏེ་ཕོ་རྒྱས་འབདན་གོ་ཨམ་སྲུ་འབདན་དཀྱི་ར་ཏེ་བཀབ་ནི་དང་ར་ཅུ་བཀབ་ལགཔ་འདི་ཚུ་ཧིང་སངས་ས་སྦེ་འཁྱུ་འཁྱུ་སྦེ་འགྱོ་དགོ་ཟེར་མས། རབ་བྱུང་པ་ཅིན་ཁ་ར་ཡང་རྐྱབ་དགོ་པས་འདུག་དེ་ནང་ལུ། ཏེ་ད་དེ་ཚུ་འདི་ད་རྒྱས་པའི་ཡན་ལག་མས། ཏེ་ཉུང་མཐའ་ར་དེ་ལས་ཏེ་ལགཔ་འཁྱུ་འཁྱུ་སྟེ་འབད་ནི་འདི་གནམ་མེད་ས་མེད་ཁག་ཆེ། ད་ཨ་ནི་སྦེ་ཏེ་ཕྲང་ཕྲང་སྨིན་དྲུག་སྨིན་ཕོ་འདི་ཏེ་ལག་པར་ཕྲང་ཕྲང་ལེན་ནི་མེད་ཟེར། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ཁོ་གུས་ཞབས་ཀྱི་ཚུལ་ཏེ་ཕར་གཙང་ཏོག་ཏོ་སྦེ་ཏེ་བཞག་དགོ་པའི་གི་ཁུངས་ལས་བརྟེན་ཏེ་གིས་སྦེ་ཨ་ནི་བཀབ་ནི་གི་སྦེ་བཤགས་ཞིནམ་ལས་སྨིན་དྲུག་སྨིན་ཕོ་འདི་ཏེ་ཨ་ནི་སྦེ་ཤེས་པས། དང་པ་ཡང་བླམ་ལུ་ཕྱག་གསུམ་འཚལ། དེ་ལས་ཡར་ལས་མར་མགོ་བོ་ཅིག་ཕྲང་ཕྲང་ཏེ་ཤོམ་ཤོམ་འདི་གིས་སྨིན་དྲུག་སྨིན་ཕོ་འདི་ལག་པར་སྤྲོད་འོང་། ད་ཨ་ནི་དཔྱལ་བར་བཀལ་ཏེ་གིས་སྦེ་ཏེ་རང་གི་མི་ཡང་ཆོས་སྐྱོང་སྲུང་མ་ད་དཔལ་ལྡན་ལྷམོ་ལས་འགོ་བཙུགས་རུང་ཡེ་ཤེས་མགོནམོ་ལས་འགོ་བཙུགས་རུང་ཏེ་རང་གི་ཆོས་སྲུང་ག་ཨིན་མི་འདི་རང་གི་ཁྱིམ་ནང་གི་ཆོས་སྲུང་ཤེས་པ་ཏེ་སྨོ་ཤིག། ཕ་མེས་རྒྱུད་ཀྱིས་བསྟེན་མི་གི་ད་ཆོས་སྲུང་དཔོན་གཡོག་ལྔ་ཡོད་རུང་བདུན་ཡོད་རུང་11ཡོད་རུང་མཁས་པ་ཡོད་རུང་ད་ཨ་ནི་འདི་ཚུ་ཏེ་རིམ་པ་བཞིན་དུ་ཏེ་ད་རང་གི་ཡིད་ལུ་དྲན། ཏེ་སྔོན་མ་ཏེ་ངེ་གི་ཏེ་ཡར་ལས་མར་གོང་ལས་མར་གྱི་ཕམ་འདི་ཚུ་གིས་ཆོས་ལུ་བསྟེན། ཆོས་ལུ་ཏེ་འཕྲིན་ལས་བཅོལ་ལུ་བརྟེན་ཏེ་གིས་ང་བཅས་ཀྱི་ཁྱིམ་འདི་ནང་ལུ་དར་ཞིང་རྒྱས། དེ་ལས་མི་ལུ་ན་ཚ་ཏེ་ནོར་གཞིས་ལུ་གོད་ཁ་ད་ག་ནི་ཡང་མ་བྱུངམ་ཨ་ནི་སྦེ་ད་ལྟོ་ཚུན་ཚོད་ཨ་ནི་སྦེ་འོང་མི་འདི་ཏེ་ཁྱོད་ར་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་ཟེར། ད་ད་ལས་ཕར་ར་འབད་ས་ཅིག་རུང་ངེ་གི་བློ་གཏད་ས་རྒྱབ་ཀྱི་སྡོང་པོ་མདུན་གྱི་ཁ་བ་ཆ་མཉམ་ར་ཁྱོད་ཆོས་སྐྱོང་སྲུང་མ་ཡེ་ཤེས་ཀྱི་སྤྱན་དང་ལྡན་པ་ཏེ་ཕ་མེས་རྒྱུད་ཀྱིས་བསྟེན་མི་གི་ལྷ་ཁྱོད་ར་ཆ་ཁྱབ་ཨིན། ཏེ་ཁྱོད་ར་གིས་ཏེ་ཉིན་གྱི་བྱ་ར་མཚན་གྱི་མི་ཚེ་གཡེལ་བ་མེད་པར་མཛད་དེ་གིས་སྦེ་དུས་དང་རྣམ་པ་ཀུན་ཏུ་གྲོགས་དང་འཕྲིན་ལས་ཁྱོད་ར་གིས་མཛད་དགོ་ཟེར། ང་ལུ་སྐྱིད་སྡུག་ལེགས་ཉེས་ག་ཅི་ར་བྱུང་ས་ཅིག་རུང་སྐྱབས་དང་རེ་ས་འདི་ཁྱོད་ར་ཨིན། ཁྱོད་ར་གིས་སྡོང་གྲོགས་མཛད་དགོ་ཟེར། ཏེ་ཨ་ནི་སྨིན་དྲུག་སྨིན་བཅུ་འདི་ཨ་ནི་སྦེ་ཞུ་ནི་མས་ལགས། ད་ཨ་ནི་སྦེ་ཞུ་སྦེ་སྦེ་དེ་ལས་རོགས་ཨ་ནི་ཚོགས་འགོ་པའི་སྐུ་མདུན་འབདཝ་ད་ལུ་སྨིན་དྲུག་གི་པགས་ཕྱི་ཟེར་ཅིག་བཀལ་ནི་ཡོད། ཏེ་སྨིན་དྲུག་གི་པགས་ཕྱི་ཟེར་བཀལ་དགོ་མི་འདི་ཨ་ནི་སྨིན་དྲུག་གི་ཆུམ་འདི་ནང་ལུ་ལགཔ་བཙོག་པ་སྦེ་མ་ཚུད་ནི་གི་དོན་དག་ལས་ཏེ་ཚོགས་འགོཔ་འདི་སྨིན་དྲུག་སྨིན་བཅུ་གཏོར་རནམ་ད་ལུ་ཏེ་ཡར་ཁྲི་གུ་ལུ་བཞེངས་སྦེ་ཏེ་ལགཔ་འཁྱུ་བར་འགྱོ་ནི་གི་དུས་ཚོད་མིན་ནུག་པ། ད་ཨ་ནི་འབད་ནི་འདི་གིས་ཏེ་སྨིན་དྲུག་གི་པགས་ཕྱི་འདི་གིས་ཏེ་ཚོགས་འགོཔ་འདི་གི་ལགཔ་སྦེ་ཟ་སྦེ་པགས་ཕྱི་རྐྱབ་སྦེ་སྦེ་དེ་ལས་ཏེ་སྨིན་དྲུག་གི་ཏེ་སྨིན་དྲུག་གི་ཚུལ་འདི་རུ་ཡང་ཆོ་ག་གི་ཚིག་ནང་ལས་ཐོན་འོང་མས། ཏེ་གཏོར་བསྔོ་འདི་ཚུ་བཏངམ་ད་ལུ་ཏེ་མཆོད་སྦྱིན་གྱི་གཏོར་མ་རྒྱ་ཆེན་པོ་གཟུགས་སྒྲ་དྲི་རོ་རེག་བྱ་འདོད་པའི་ཡོན་ཏན་ལྔ་དང་ལྡན་པ་འདི་ཉིད་ཏེ་ཡར་ཆོས་སྐྱོང་ག་ལུ་ཨིན་ས་ཅིག་རུང་ཕུལ་དགོ་ལས་ཏེ་ཡར་ལས་མར་ཆུམ་འདི་འབྲུ་འདི་གཏོར་བའི་སྒང་ལས་མེ་ཏོག་གི་ཆར་བབས་པའི་གི་ཚུལ་སྦེ་ཏེ་ཨ་ནི་སྦེ་སྨོན་ལམ་བཏབ་སྟེ་གིས་གཏོར་དགོ་ཟེར་དེ་སྦེ་འདུག་ད་ལགས། ད་ཨ་ནི་སྦེ་མས། ད་ཁྱོད་ཀྱི་དྲི་བ་འདི་གི་ལན་རྐྱངམ་ཅིག་རྐྱབ་གེ་སྨ་རེ། ང་གིས་ཨ་ནི་ཟུར་ཁ་ལས་ཕར་བྱིན་མེདཔ་ལེ་ཤ་སླབ་འགྱོཝ་མས། ད་དེ་ལས་མཇུག་མཇུག་འདི་ཏེ་དེ་ལས་མར་དུས་ཤུལ་ཤུལ་ལས་ཏེ་ད་ཆོས་སྲུང་གི་བསྐང་གསོ་བཏངམ་ཅིག་ཏེ་སྙན་དར་ཕུལ་བར་ཤོག་ཟེར་མི་འདི་ད་ཨ་ནི་ཏེ་སྙན་དར་འདི་ལུ་ཡང་ཏེ་མོས་བཅུག་ནི་ར་ཨིན་ལགས། ཏེ་ད་གསུངས་གསུངསམ་ནང་ཁྱོད་ར་གིས་གྲོགས་དང་འཕྲིན་ལས་མཛད་ཅི་ཟེར། ད་འོ་ར་འབད་ས་ཅིག་རུང་ཁྱེད་ཀྱིས་རྒྱབ་སྐྱོར་མཛད་དགོ་སྲུང་མ་མཛད་དགོ། ཏེ་ང་བཅས་ཀྱི་མིག་གིས་མ་མཐོང་མི་གི་སྨོ་ལགས། གནོད་པ་བགེགས་དང་འབྱུང་པོ་བར་ཆད་དེ་དག་ཐམས་ཅད་ཆ་མཉམ་ར་ཁྱེད་ཀྱིས་སེལ་དགོ་ཟེར། ཏེ་ཨ་ནི་གི་ཚུལ་དུ་སྦེ་སྙན་དར་འདི་དེ་སྦེ་ཕུལཝ་ཨིན་པས་ལགས། ད་དེ་ལས་མཇུག་མཇུག་ལས་ཏེ་བསྔོ་བ་ཞུ་ནི་འདི་ཏེ་ཉིནམ་གཅིག་གི་ང་བཅས་ར་ཆོ་ག་ག་ཅི་ར་ཨིན་ཏེ་འབད་ས་ཅིག་རུང་ད་ཨ་ནི་བསྔོ་བ་འདི་ཏེ་རང་གིས་མར་ཏེ་ད་ཚོགས་འགོ་པའི་སྐུ་མདུན་ལས་ཡར་ཕྱག་ཕུད་དྲུག་འཚལ་སྦེ་ཞིནམ་ལས་ཏེ་པུས་མོ་བཙུགས་ཏེ་གིས་སྦེ་ཏེ་དེ་ལས་ཞུཝ་ད་ལུ་ད་བསྔོ་བ་འདི་ཡར་ལས་མར་ཚོགས་འགོ་པ་གིས་གསུངམ་མས། ད་ཨ་ནི་བསྔོ་བ་གི་ཚིག་ནང་ལུ་ཡོད། ད་དེ་དགེ་རྩ་བསྔོ་བ་མས། དེ་ཚེ་ཉིནམ་གཅིག་ཏེ་ཁྱོད་ར་གིས་སྦྱིན་བདག་འདི་གིས་བསགས་བསགས་སྡུད་སྡུད་སྦེ་ཏེ་ཡོདཔ་རང་ལས་བཏོན་ཏེ་མེདཔ་རོགས་ལས་འཚོལ་ཏེ་གིས་སྦེ་ཏེ་དེ་ནང་ལུ་དངོས་འབྱོར་ཡིད་ཀྱིས་སྤྲུལ་པའི་གི་མཆོད་པ་ཏེ་ཕུལ་བའི་གི་དགེ་བའི་རྩ་བ་འདི་དེ་ལས་ཏེ་སྤྱིར་གྱི་སངས་རྒྱས་ཀྱི་བསྟན་པ་རིན་པོ་ཆེ་དར་ཞིང་རྒྱས་ནི། ཏེ་ལྷག་པར་དུ་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་སྐུ་ཚེ་བརྟན་ནི། ང་བཅས་ར་གི་རྒྱལ་ཁབ་འདི་ནི་དེའི་ནང་དེ་ཉིད་ལས་ད་ལྟོ་ཁྱིམ་འདི་གི་བཟའ་ཚང་ཏེ་ད་ཨ་པ་དང་ཨའི་གིས་གཙོས་ཨ་རྒས་དང་ཨང་རྒས་ཀྱིས་གཙོས་པའི་གི་བཟའ་ཚང་དེ་ག་འདི་ལུ་ཏེ་ད་མི་ལུ་ན་ཚ་ལུས་ལུ་ན་ཚ་སེམས་ལུ་སྡུག་བསྔལ་དེ་བཟུམ་སྦེ་རྐྱེན་དང་བར་ཆད་ངན་པ་འདི་ཚུ་ཆ་མཉམ་མ་བྱུངམ་ཏེ་དེ་ལྟ་བུའི་གི་དགེ་བའི་རྩ་བ་འདི་གནས་སྐབས་སུ་ཚེ་རིང་ནད་ཉུང་བསམ་པའི་གི་དོན་ཐམས་ཅད་འགྲུབ། མཐར་ཐུག་ལུ་ཏེ་བླ་ན་མེད་པ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པའི་རྒྱུར་གྱུར་ཅིག་ཟེར་བའི་གི་ཏེ་བསྔོ་བ་འདི་ཡར་ལས་ཚོགས་འགོ་པ་གིས་ཡར་ལས་མར་གསུངས། དེ་གི་བསྔོ་བའི་གི་མཐུན་འགྱུར་འདི་ཚུ་ཆོ་ག་ཞུ་མི་འདི་ཚུ་གིས་མཛད། ཏེ་རང་ཨ་ནི་གི་རྗེས་སུ་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་མདུན་གྱི་ནམ་མཁའ་ལུ་བཞུགས་པའི་སྤྱན་སྔར་ལུ་ངེ་གི་དགེ་བའི་རྩ་བ་འདི་ཨ་ནི་སྦེ་བསྔོ་དོ་ཟེར་བའི་གི་དམིགས་པ་བསྐྱེད་དགོ་ནི་མས་ཟེར་ཞུ་དོ། ད་ཨ་ནི་དང་གཅིག་ཁར་ལུ་ང་གིས་ཞུ་ཁ་སྦེ་ཞུ་བཞག་གེ། ད་ཅི་ཡར་སྨིན་དྲུག་གི་སྐབས་ལུ་གི་སྨིན་དྲུག་ནང་བླུག་ནི་གི་ཆུམ། དེ་བཟུམ་སྦེ་ཡར་མཆོདཔ་སྒྲིག་ནི་གི་ཆུམ་འདི་ཚུ་ཡང་ཏེ་ང་བཅས་ར་ཆུམ་ཟ་འཕྲོ་དང་དེ་ལས་ཆུམ་ཨ་ནི་སྦེ་སྤུས་རྐྱབ་རྐྱབ། དེ་ལས་ཟ་མ་བཏུབ་འབད་བ་ཅིན་ཏེ་ཆུམ་ཨ་ནི་ཟ་མི་བཏུབ་པས་ཨའི་ཟེར་སླབ་པ་ཅིན་བཞག་ཤིག། ཏེ་ནངས་པ་གནངས་ཚེ་ཆོས་སྲུང་བཏངམ་ད་མཆོདཔ་སྒྲིག་ད་གེ་ཟེར། ཝའི་ཕྱེ་ཨ་ནི་ཟ་མི་བཏུབ་པས་དྲིམ་བཏགས་ཅི་ཟེར་བ་ཅིན་བཞག་ཤིག། ཏེ་ནངས་པ་གནངས་ཚེ་ཆོ་ག་བཏངམ་ད་གཏོརམ་བཞེངས་ད་གེ་ཟེར་མ་འབད་བ་ཅིན་ད་ཏེ་རང་གི་རྐྱེན་དང་བར་ཆད་སེལ་ནི་ཕ་མེས་རྒྱུད་ཀྱིས་བསྟེན་མི་གི་ལྷ་འདི་ཚུ་ལུ་གསོལ་མཆོད་པའི་གི་སྐབས་འདི་ལུ་ལེགས་པའི་ནང་ལས་ལེགསཔ་གཙང་མའི་ནང་ལས་གཙངམ་ཏེ་ཞིམ་པའི་ནང་ལས་ཞིམ་འདི་ཡར་ཏེ་ཕུལ་ནི་མ་གཏོགས་ཅིག་པོ་རང་གིས་ཟ་མ་བཏུབ་པའི་གི་ཆུམ་ཡོད་པ་ཅིན་མཆོདཔ་སྒྲིག། ཟ་མ་བཏུབ་པའི་ཕྱེ་ཡོད་པ་ཅིན་ཏེ་གཏོརམ་བཞེངས་འབད་ནི་འབད་བ་ཅིན་ང་འབད་བ་ཅིན་ཆོས་སྲུང་བཏངམ་ལས་མ་བཏངམ་དྲག་ནི་མས་མནོཝ་མས་ལགས། ཕར་ག་ནི་མེད་པར་རང་གི་རྐྱེན་དང་བར་ཆད་རང་གིས་ཉོ་སྟེ་གི་སྦེ་ཏེ་ད་བསོད་ནམས་སྐམ་པ་རེ་ལྡེ་མི་དགོ་ཟེར་མི་འདི་ཨ་ནི་མས་པ་ཏེ་སྨོ་ཤིག་ལགས། སོ་འདི་སྐམ་བསོད་ནམས་སྐམ་ཟེར་མི་འདི་སྐམ་ཐངས་འདི་ཏེ་ང་བཅས་ར་ལཱ་ཁག་སྦེ་ཕྱི་ཁ་ལུ་དེ་ལས་ཏེ་ཤ་ཁམ་སྐམ་དོ་བཟུམ་སྦེ་སྐམ་ནི་ག་ཡང་མིན་ནུག། ཨ་ནི་བཟུམ་གྱི་སྐམ་མས་པ། ཏེ་ད་ག་ཅི་ར་འབད་ས་ཅི་རུང་ཏེ་ད་ལྷ་བསང་ཅིག་བཏང་བཏངམ་གིས་ཏེ་ལྷ་བསང་གི་མཆོདཔ་སྒྲིག་པའི་ཟེར་བ་ལུ་ཏིང་ཆུང་ཀུ་ནང་ལས་ཆུང་ཀུ་ཚུད་མས། དེ་ལས་ཏེ་ལྷ་བསང་འདི་ཨ་སྟོངམ་བཞེས་མི་དགོ་པར་ཏེ་འབྲུ་ཚུ་ཅིག་གིས་བཏུབ་པས་ཟེར་ཏེ་མར་ཧིབ་ཅིག་གིས་འབྲུ་ཚུ་བཀལ་མས། དེ་ལས་སྤོས་ཨ་ནེམ་དྲིམ་མེད་མི་ཡོད་ས་ཅི་རུང་ལྷ་བསང་བཏང་ད་བཏང་ད་གེ་ཟེར་བཞག། ད་ཨ་ནི་སྦེ་མར་ཧིབ་ཡོད་པ་ཅིན་དཀར་མེ་ཕུལ་གེ་ཟེར་བཞག་འབད་བ་ཅིན་ཏེ་ཨ་ནི་འབད་བ་ཅིན་ང་གིས་འབད་བ་ཅིན་དེ་བཟུམ་འབདཝ་ལས་འདི་མ་འབདཝ་དྲག་ནི་མས་མནོཝ་མས། དེ་བ་འདི་རང་ཏེ་སེམས་གཙང་ཡིད་གཙང་དམ་ཚིག་གཙང་མའི་སྒོ་ལས་དཀར་མེ་ཏིང་ཆུང་ཅིག་ཧིང་སངས་ས་སྦེ་ཕུལ་ད་པ་ཅིན་དེ་དགེ་བ་ཆེ་ནི་མས། ཏེ་ཆོ་ག་བཏང་མི་ཚེ་གནམ་མེད་ས་མེད་བརྒྱ་དང་བརྒྱ་དང་རྐྱབ། ཡར་ངོ་མ་དཀོན་མཆོག་ལུ་ཕུལ་ནི་འདི་གུ་ལུ་ཆུམ་རུལ་རུལ་སྙིགས་ཕྱི་དྲིམ་ཏག་ཏག་མར་ཧིབ་འདི་ཚུ་ཡར་ཕུལ། མར་རང་ཟ་ནི་འདི་གུ་གནམ་མེད་ས་མེད་ཀྱི་པར་ཊི་ཆོ་འཕྲུལ་བཀལ་ཟ་འབད་བ་ཅིན་ཏེ་ཡར་ཕུལ་ནི་གི་ཆེད་དུ་མེན་པར་རང་ཟ་ནི་གི་དོན་དག་མས། རང་ཟ་ནི་གི་དོན་དག་ལས་འདི་ཏེ་མཆོདཔ་སྒྲིག་དཀར་མེ་བཀང་དེ་ལས་སྟོངམ་བཞེས་ནི་འདི་འབད་དགོ་པས་འབད་མི་དགོ་པས་མནོ་བསམ་མས། ཏེ་འདི་ཚུ་ཞོར་ཁ་སྦེ་ཞུ་དཔ་ཨིན། ཏེ་ད་ཅི་སློབ་དཔོན་ཚེ་རིང་གི་ལན་འདི་ཏེ་ང་རའི་ཁ་ཐུག་ལས་ག་ཤེས་གུ་ཤེས་ཅིག་ཨ་ནེམ་ཅིག་ཨིན་མས་ཟེར་ཞུ་དོ་ལགས། ད་ཨ་ནི་དང་གཅིག་ཁར་སྦེ་ཞུ་བཞག་དགོ་པས། ད་ཁ་ཙ་ཁ་ཉིནམ་ཅིག་ལས་ར་ཏེ་ང་སློབ་དཔོན་ཅིག་གིས་ཏེ་གྲྭ་པ་རང་ག་བ་ཟེར་མི་ད་ཁོ་རའི་མཚན་ངོ་མ་འདི་ང་མ་ཤེས། ད་ཨ་ནི་ང་བཅས་ཀྱི་ཆོས་འབྱུང་གི་སྐོར་ལས་བཤད་དགོ་པས་གསུངས་ཏེ་ད་ང་དུས་ཚོད་ཅིག་མ་ཐོབ། ཐོབ་ཅི་ར་ཕུལ་འོང་ལགས། ད་དེ་དང་གཅིག་ཁར་ལུ་རྗེ་གི་རྣམ་ཐར་རྒྱསཔ་འདི་ཏེ་ན་ཧིང་ལས་ང་ར་གི་ཁ་གསལ་ཚུ་ཨིན། ཏེ་ནཱ་ལས་མར་རིམ་པ་བཞིན་དུ་སྦེ་ཨ་ཙི་རེ་ཨ་ཙི་རེ་སྦེ་ཏེ་MP3་ནང་ལུ་རི་ཀོཌ་རྐྱབ་རྐྱབ་ཅིག་སྦེ་དེ་ལས་ཏེ་རྣམ་ཐར་འདི་ཏེ་ད་ཀི་ཏབ་སྦེ་ག་ཡི་བཀྲམ་ཚར་ཡི། ཏེ་དེ་ནང་ཡོད་མི་འདི་ང་ར་གིས་ཏེ་ད་ག་ཤེས་གུ་ཤེས་ཅིག་ནཱ་ལས་མར་རིམ་པ་བཞིན་དུ་སྦེ་ཏེ་ང་བཅས་ཀྱི་རྗེས་དྲན་ནང་ལུ་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ།